ད་བར་མཚམས་གཤོང་བུ་གི་འཐུས་མི་ལུ་ཕུལ་གེ་ལགས། ལགས་སོ་བཀའ་དྲིན་ཆེ་ལགས། མ་པ་ང་གིས་ལོགས་སུ་ཅིག་སྦེ་ཞུ་དགོཔ་མིན་འདུག། ང་རའི་ཁ་ཐུག་ལས་འབད་རུང་ཚོགས་སྡེ་ནང་ལས་གནང་མི་འདི་ང་རའི་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི། ད་མ་པ་ཨ་ནི་དོན་དག་འདི་གནམ་མེད་ས་མེད་སྦོམ་འདུག་ཟེར་ཞུ་ནི། དགོ་ནི་གི་ལོག་སྤྱོད་འདི་ནམ་ཅིག་སྨོ་ཟེར་བ་ཅིན་རང་གི་ཁེ་ཕན་རྐྱངམ་ཅིག་མེན་པར་ཞིན་ན་ད་རུང་ང་བཅས་ར་རྒྱལ་ཁབ་མེན་པས་ལགས། རྒྱལ་ཁམས་ཨིན་མས་ལགས། རྒྱལ་ཁམས་ལུ་གྱོང་གུད་རེ་བཀལ་བ་ཅིན་ཨ་ནི་ཡང་དགོ་ནི་ལོག་སྤྱོད་ཀྱི་དགྲ་བ་ཨིན་ཟེར་ཨ་ནི་སྦེ་ཚུ་ནུག། འདི་ང་རའི་ཁ་ཐུག་ལས་འབད་བ་ཅིན་ཚིག་ཡང་གནམ་མེད་ས་མེད་ལེགས་ཤོམ་འདུག། དོན་དག་ཡང་སྦོམ་སྦེ་འདུག། མ་འོངས་པ་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་མ་རྒྱལ་ཡོངས་ཚོགས་སྡེ་ནང་ལས་ང་བཅས་ལུ་གནང་མི་འདི་ལུ་ང་རའི་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་མི་སེར་མགར་ཚང་གི་འཐུས་མི་ལུ་ཞུ་བ་ཅིག་འདུག། ལགས་སོ། མ་པ་ཚོགས་སྡེ་གི་ཚིག་ཅིག་བཏོག་བཏང་བཏངམ་ཅིག་ར་ཨིན་མས་ལགས། ཨ་ནི་ཤེས་བཞིན་དུ་ནོ་ཝིང་ལི་ཟེར་མི་འདི། ཏེ་མ་པ་ང་བཅས་ར་གི་ཁྲིམས་ནང་ལུ་འབད་བ་ཅིན་ཏེ་ཨ་ནི་ཤེས་བཞིན་དུ་ཟེར་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ད་དཔེར་ན་རང་གི་ཁྲིམས་འགལ་གྱི་ལཱ་ཅིག་འབད་བ་ཅིན་ཏེ་ཨ་ནི་ཤེས་ཅི་མཐོང་ཅི་འབད་མི་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་དེ་ལས་ཕར་ཁྲིམས་འགལ་གྱི་ལཱ་འབདཝ་ད་ཡང་ཏེ་ག་དེ་སྦེ་ཏེ་མནོ་བསམ་བཏང་སྟེ་གིས་ག་དེ་སྦེ་པར་རྐྱབ་སྟེ་གིས་ག་དེ་སྦེ་བཅའ་སྒྲིག་རྐྱབ་སྟེ་གིས་སྦེ་ཁྲིམས་འགལ་འབདཝ་ཨིན་ན། ད་ཨ་ནི་འདི་དོན་ཚན་ཚིག་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ར་ཅིག་ཨིན་ལགས། ད་ཁོང་གི་ཁ་ཐུག་ལས་འབད་བ་ཅིན་ཏེ་མ་ཤེས་པར་འབད་དེ་འབད་རུང་ཁྲིམས་ཀྱི་གྲངས་སུ་ར་ཚུད་འོང་ཟེར་ཏེ་དེ་སྦེ་གནད་དོན་འདི་གཞི་བཞག་སྟེ་སྦེ་འདི་བཏོག་བཏང་བཏངམ་འོང་ཟེར་མནོཝ་མས་ལགས། ཏེ་དེ་འབདཝ་ད་ཤེསཔ་དང་མ་ཤེས་པའི་བར་ན་ཡང་ཁྱད་པར་ཡོད་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་ཤེས་བཞིན་ར་འབད་མི་འདི་ཚུ་ཏེ་ད་ལྟོ་ཨ་ནི་ནང་ཏེ་མ་ཤེས་པར་འབད་ཡི་ཟེར་མི་འདི་ཏེ་འོང་ཡང་མི་སྲིད་ནི་མས་པ་ལགས། ཏེ་ཤེས་བཞིན་དུ་ར་འབད་དགོ་ནི་མས་པ་ལགས། ཏེ་མ་ཤེས་པར་ཏེ་ངན་ལྷད་མི་འབད་འོང་ལགས། ཏེ་དང་པ་རང་གི་ཁེ་ཕན་འདི་ཡོད་འབད་བ་ཅིན་ཏེ་ཁེ་ཕན་འདི་ཡོད་ཤེས་བཞིན་ལས་རྐྱངམ་ཅིག་ཏེ་ཁེ་ཕན་ཐོབ་ཚུགསཔ་བཟོ་བཟོ་འོང་མས་ལགས། ཏེ་རོགས་ལུ་འབྱུང་ནི་ཨིན་ཏེ་འབད་རུང་ར་ཏེ་རོགས་ཆ་རོགས་ཅིག་ལུ་ཏེ་ཁེ་ཕན་འདི་ཐོབ་ནི་མས་ཟེར་ཏེ་ཨ་ནི་འབད་ནི་འདི་གིས་ཆ་རོགས་འབད་ནི་མས་ལགས། ཏེ་མ་ཤེས་པར་ཏེ་ཕར་གྱི་ཆ་རོགས་ཀྱི་ཁེ་ཕན་ཐོབ་རུང་འདྲ་གཞུང་ལུ་རྐུ་བཅོམ་ཕོག་སྟེ་འབད་རུང་འདྲ་ཏེ་ག་ནི་ཡང་མ་ཤེས་པར་ཏེ་ག་གིས་ཡང་མི་འབད་ཟེར་ཞུ་ནི་ལགས། ཏེ་ཨ་ནི་ཚིག་འདི་གཞན་ཨ་ནི་ཤེས་བཞིན་དུ་ཟེར་མི་འདི་ཏེ་ཁག་ཆེ་ཏོག་ཏོ་ཅིག་ར་ཨིན་ལགས། ད་ཁོང་གི་ཁ་ཐུག་ལས་འདི་ཏེ་ཤེས་རུང་འདྲ་མ་ཤེས་རུང་འདྲ་ཁྲིམས་འགལ་ར་ཨིན་ཟེར་ཏེ་ཨ་ནི་འབད་ནི་འདི་གིས་བཏོག་བཏང་བཏངམ་འོང་ནི་མས་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་གཞན་ཏེ་ཧེ་མ་བཅའ་ཁྲིམས་ནང་ལུ་བཞག་དགོ་མི་འདི་ཡང་དེ་སྦེ་ཨིན། དེ་ལས་ང་བཅས་ར་ངན་ལྷད་ཀྱི་ཉེས་འགེལ་གྱི་ཁྲིམས་དེབ་ནང་ལུ་ཡང་ཏེ་ཚིག་ལེ་ཤ་ར་ཡོད་ཟེར་ཞུ་ནི་ལགས་ཨ་ནི་ཚུ། ལགས་སོ་བཀའ་དྲིན་ཆེ་ལགས། ལགས་སོ། ད་ཆུ་ཁོལ་ཁྲི་ལུ་ཕུལ་གེ་ལགས། ལགས་སོ། ད་ཅི་མི་རྗེ་ཚོགས་དཔོན་གྱིས་ཡར་ལས་ཁྲི་ཁ་ལས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་གཟའ་ལས་ཤོར་ཤོར་བ་མེན་པས་ཞུ་ནི་ལགས། ཏེ་ཧེ་མ་གི་བཞག་སྟེ་ར་ཏེ་གནམ་མེད་ས་མེད་མ་འཐུསཔ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཏེ་ཧེ་མ་གི་ནང་ག་དེ་སྦེ་འདུག་ཟེར་བ་ཅིན་སྤྱི་གཡོགཔ་ཅིག་གིས་ཁོ་མོ་ཡང་ན་མི་ངོམ་གཞན་གྱི་དོན་ལུ་ཟེར་འདུག་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ནང་ལུ་ད་ལྟོ་ཚོགས་སྡེ་གིས་ཕུལ་མི་འདི་རྒྱལ་ཁམས་ལུ་རྐུ་བཅོམ་བྱུང་བ་ཟེརཝ་ད་ལུ་ཏེ་རྒྱལ་ཁམས་འདི་ནཱ་ཐེབས་བཀལ་དགོ་མས་ཟེར་ཞུ་ནི་ལགས། ད་ང་གིས་ཧེ་མ་གི་འདི་ཡང་མ་འཐུསཔ་མིན་འདུག་ཟེར་ཞུ་དགོ་མི་འདི་ཏེ་ཨིང་སྐད་ནང་འབད་བ་ཅིན་ཨ་ནི་ནང་ལུ obtain any advantage for himself or herself or for another person ཟེརཝ་ད་ལུ་ད་ང་བཅས་ཀྱི་པར་སོན་ཟེར་མི་འདི་ནེ་ཅུ་རལ་ཏེ་པར་སོན་དང་ཏེ་ལི་གཱལ་པར་སོན་ཟེར། ད་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་པར་སོན་ཟེར་མི་གི་ཚིག་འདི་ཏེ་ནེ་ཅུ་རལ་ལུ་གོ་ནི་འདི་གིས་ལགས། ཨ་ནི་འབད་ནི་འདི་གིས་འདི་ཏེ་ང་བཅས་ཀྱི་རྒྱལ་ཁམས་ཏེ་རོགས་ཁྲིམས་ཀྱི་འགྲེལ་བཤད་རྐྱབ་མི་འདི་ཚུ་གིས་ཏེ་རྒྱལ་ཁམས་ལས་གོ་སྟེ་ར་འདི་འོང་ལགས་མ་པ་ཏེ་ཨ་ནི་འདི། ཏེ་ཨ་ནི any other person ཟེར་མི་འདི himself, herself or any other person ཟེར་མི་འདི་ཏེ་ཨ་ནི་སྦེ་གཙུག་སྡེ་ཅིག་ལས་གོ་འོང་རྒྱལ་ཁམས་ལས་གོ་འོང་ཏེ་ག་ཅི་ལས་ར་གོ་སྟེ་འོང་ཞུ་ནི་ལགས། Legal and natural person, natural ལུ། ཨ་ནི་འབད་ནི་འདི་གིས་ང་རའི་ཁ་ཐུག་ལས་འདི་བསྒྱུར་བཅོས་མ་རྐྱབ་རུང་ཏེ་མ་འཐུསཔ་ཅིག་མིན་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་རུང་ནཱ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་རྒྱལ་ཁམས་ལུ་རྐུ་བཅོམ་ཟེརཝ་ད་ལུ་ཨ་ཙི་ཅིག་ཧིང་སངས་ས་སྦེ་ཡར་སོང་སོངམ་སྦེ་མཇལཝ་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་འདི་གི་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་གོ་བ་འདི་ཧིང་སངས་ས་ཐེབས་ར་འགྱོ་ནི་འདི་གིས་ཏེ་ཚོགས་སྡེ་གིས་ཕུལ་མི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ།